ལགས་སོ། ད་མི་དབང་མངའ་བདག་རིན་པོ་ཆེ་ཕྱི་དྲིལ་གྱི་སྐུ་མདུན་ལས་ཏེ་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་འདི་གུ་ལུ་ང་བཅས་སྤྱི་ཚོགས་ལེགས་བཅོས་ཚོགས་ཆུང་སྦེ་བཀའ་ཡིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འབྲུག་གི་རྩ་ཁྲིམས་ཆེན་མོ་ཡི་རྩ་ཚན་25པའི་གི་དོན་ཚན་ལྔ་པ་འདི་མཇལཝ་འདྲཝ་ཅིག་འབད་བ་ཅིན། རྩིས་ཞིབ་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་སྤྱི་ཚོགས་བཅས་ལུ་ལོ་ལྟར་རྩིས་ཞིབ་སྙན་ཞུ་ཕུལ་དགོ་ཟེར་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་ཚད་རྩ་ཚན་25པའི་གི་དོན་ཚན་དྲུག་པ་མཇལཝ་འདྲཝ་ཅིག་སྦེ་འབད་བ་ཅིན། སྤྱི་ཚོགས་ཀྱི་ཞིབ་ལྟའི་དོན་ལུ་ཕུལ་བའི་གི་ལོ་ལྟར་རྩིས་ཞིབ་སྙན་ཞུ་ཡང་ན་རྩིས་ཞིབ་ཡོངས་ཁྱབ་ཀྱིས་ཕུལ་བའི་གི་སྙན་ཞུ་གཞན་གང་རུང་ཅིག་ལུ་བསྐྱར་ཞིབ་དང་སྙན་ཞུ་འབད་ནི་གི་དོན་ལུ་སྤྱི་ཚོགས་ཀྱི་འཐུས་མི་གི་གྲས་ལས་རང་སོའི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ལྔ་ཡོད་པའི་གི་དམངས་གཙོའི་ཚོགས་ཆུང་ཅིག་བསྐོ་བཞག་འབད་དགོ་ཟེར་ཏེ་རྩ་ཁྲིམས་ཆེན་མོ་ནང་ཨ་ནེ་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བཀོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱི་བར་ན་དམངས་དོན་ཚོགས་ཆུང་གི་བསྐོ་བཞག་གི་དོན་ལུ་ཏེ་འཐུས་མི་ལྔ་ཏེ་ཚོགས་ཆུང་གི་ཏེ་གྲས་ལུ་ཏེ་བསྐོ་བཞག་འབད་དེ་གིས་སྦེ་ཨ་ནེ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་འདི་ཚུ་གི་འགན་ཁུར་དང་འགན་འཁྲི་འདི་ཏེ་ད་རེས་ཀྱི་སྙན་ཞུ་དང་འཁྲིལཝ་ད་ལུ་ཏེ་ཅིག་བཀའ་ཤོག་ནང་ཨ་ནེ་སྦེ་ར་གནང་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་རྩིས་ཞིབ་སྙན་ཞུ་2021དང་22ཅན་པ་ཡི་བསྐྱར་ཞིབ་སྙན་ཞུ། སྤྱི་ལོ་2010ལས་21ཚུན་ཚོད་ཀྱི་བསྐྱར་ཞིབ་ཀྱི་རྗེས་འདེད་སྙན་ཞུ། དེ་ལས་ཚོགས་ཆུང་གི་ཞིབ་རྟོག་དང་གྲོས་འདེབས། ཏེ་མཇུག་ར་འདས་པའི་གི་གྲོས་ཆོད་ཚུ་གི་དང་ལེན་སྙན་ཞུ་རྫོང་ཁ་དང་ཨིང་སྐད་གཉིས་ཆ་ར་སྤྱི་ཚོགས་ཀྱི་འཐུས་མི་ཡོངས་ལུ་ཕུལ་ཏེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཚུ་གསུང་གྲོས་གནང་ནི་གི་དོན་ལུ་དམངས་གཙོའི་ཚོགས་ཆུང་གི་ཁྲི་འཛིན་གྱིས་སྦེ་ནཱ་ཟུར་ཁྲི་གུ་ལས་འབད་ཞིནམ་ད་ཏེ་སྙན་ཞུ་འདི་ཚུ་བསྐྱར་ཞིབ་ག་དེ་སྦེ་ར་སྙན་ཞུ་གི་ཕྱག་ལཱ་མཛད་པའི་སྐབས་ཏེ་ཞིབ་རྟོག་དང་གྲུབ་འབྲས་ཚུ་ག་དེ་སྦེ་ར་བྱུང་ཡི་ག་དེ་ཚུ་གི་སྙན་ཞུ་དང་ཏེ་ནཱ་ཟུར་ཁྲི་གུ་ལས་སྦེ་ཚོགས་མང་ལུ་ཕུལ་ད་ཟེར་ཞུ་ནི་སྦེ་ཨིན་ལགས། ད་རེས་རྒྱལ་ཡོངས་ལྷ་མི་སྲིད་སྡེའི་ཚོགས་ཁང་ཆེན་མོའི་ནང་གསེར་ཁྲི་ཁང་བཟང་གི་སྐུ་མདུན་ལུ་མི་རྗེ་ཚོགས་དཔོན་མཆོག་གིས་དམངས་གཙོའི་ཚོགས་ཆུང་གི་སྙན་ཞུ་ཕུལ་ནི་གི་གོ་སྐབས་གནང་མི་དེ་ལུ་དམངས་གཙོའི་ཚོགས་ཆུང་གི་ཚོགས་ཆུང་དང་ཏེ་ལྷག་པར་དུ་ཡང་ཁྲི་འཛིན་ང་ར་གི་ཧོངས་ལས་བསམ་བརྗོད་ལས་འདས་པའི་གི་བཀའ་དྲིན་དགའ་ཚོར་ཕུལ་བ་ཨིན་ཟེར་ཞུ་ནི་སྦེ་ཨིན། དང་པ་གསལ་ཞུ་འདི་མ་ཕུལ་བའི་ཧེ་མ་དམངས་གཙོའི་ཚོགས་ཆུང་གི་འཐུས་མི་ཚུ་གི་ངོ་སྤྲོད་འདི་ཡང་རྒྱལ་ཡོངས་ཚོགས་འདུའི་ཆོས་འཁོར་ཐང་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཟླ་བ་ཚོགས་ཆུང་གི་ཁྲི་འཛིན་འོག་མ་དང་རྒྱལ་ཡོངས་ཚོགས་སྡེ་གི་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན། རྒྱལ་ཡོངས་ཚོགས་སྡེའི་པདྨ་དགའ་ཚལ་རྫོང་ཁག་ཆེ་བསྟོད་ཅན་གྱི་འཐུས་མི་འཇམ་དབྱངས་རྣམ་རྒྱལ། དེ་ལས་རྒྱལ་ཡོངས་ཚོགས་འདུའི་ལྷ་མོ་གཟན་དཀར་བཀྲ་ཤིས་སྡིངས་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ཧེ་མན་གུ་རུང་དང་ཏེ་མཇུག་ར་རྒྱལ་ཡོངས་ཚོགས་འདུའི་བར་དོ་ཀྲོང་གི་འཐུས་མི་མགོན་པོ་ཚེ་རིང་ང་ར་ཚོགས་ཆུང་གི་ཁྲི་འཛིན་སྦེ་ཕྱག་ཞུ་དོ་ཟེར་ཞུ་ནི། དེ་ལས་ཚོགས་ཆུང་ལུ་རྒྱབ་སྐྱོར་ཕུལ་མི་རྒྱལ་ཡོངས་ཚོགས་སྡེ་ལས་སངས་རྒྱས་དཔལ་འབྱོར་དང་རྒྱལ་ཡོངས་ཚོགས་འདུ་ལས་ཚེ་རིང་དབང་ཕྱུག་གཉིས་ཀྱིས་ཚོགས་ཆུང་གི་དྲུང་ཆེན་སྦེ་ཕྱག་ཞུ་དོ་ཟེར་ཞུ་ནི། དམངས་གཙོའི་ཚོགས་ཆུང་གི་སྙན་ཞུ་གི་གཞི་ནས་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་25པའི་གི་དོན་ཚན་དྲུག་པ་དང་འཁྲིལ་དམངས་གཙོའི་ཚོགས་ཆུང་གི་ལོ་བསྟར་གྱི་རྩིས་ཞིབ་སྙན་ཞུ་ཡང་ན་རྩིས་ཞིབ་ཡོངས་ཁྱབ་ཀྱིས་ཕུལ་ཡོད་པའི་གི་སྙན་ཞུ་གཞན་གང་རུང་ཅིག་ལུ་བསྐྱར་ཞིབ་མཛད་དེ་སྤྱི་ཚོགས་ཀྱི་ཞིབ་ལྟ་ལུ་སྙན་ཞུ་ཕུལ་དགོ་པའི་གི་འགན་དབང་དང་དམངས་གཙོའི་ཚོགས་ཆུང་གི་བྱ་བའི་གནད་སྤྱི་2017ཅན་མ་དང་འཁྲིལ་ཏེ་ཕུལ་བ་ཨིན་ཟེར་ཞུ་ནི་སྦེ། ཚོགས་ཆུང་གི་འགན་འཛིན། དམངས་གཙོའི་ཚོགས་ཆུང་གི་འགན་འཛིན་དང་འཁྲིལ་ལོ་བསྟར་གྱི་རྩིས་ཞིབ་སྙན་ཞུ་བསྐྱར་ཞིབ་ཀྱི་ལཱ་འགན་གནང་བའི་སྐབས་རྒྱལ་གཞུང་རྩིས་ཞིབ་དབང་འཛིན་དང་འབྲེལ་ཡོད་ལས་སྡེ་ཚུ་དང་དེ་ལས་དམངས་གཙོའི་ཚོགས་ཆུང་གསུམ་གྱི་བར་ན་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་ཚོགས་ཐོག་ལས་བསྐྱར་ཞིབ་མཛད་ཡོད་ཟེར་ཞུ་ནི་ཨིན། ད་རེས་སྤྱི་ཚོགས་གསུམ་པའི་གི་ཚོགས་ཐེངས་དགུ་པའི་ནང་གྲོས་བསྡུར་གྱི་དོན་ལུ་དམངས་གཙོའི་ཚོགས་ཆུང་གི་ཁ་ཐུག་ལས་དང་པ་ལོ་བསྟར་རྩིས་ཞིབ་སྙན་ཞུ་ 2021 དང་ 22 ཅན་མའི་གི་སྤྱི་བསྡོམས་སྙན་ཞུ། གཉིས་པ་ལོ་བསྟར་རྩིས་ཞིབ་སྙན་ཞུ། སྙན་ཞུའི་བསྐྱར་ཞིབ་སྙན་ཞུ་ 2010 ལས་ 2021 ཅན་མའི་གི་རྗེས་འདེད། གསུམ་པ་དམངས་སྲིད་ཚོགས་ཆུང་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞིབ་ཐོ་དང་འབྲི་དེབ་ཚུ་དང་བཅས་ཚུ་དང་དེ་ལས་མཇུག་ར་འདས་པའི་འདྲི་གཅོད་ཚུ་གི་དང་ལེན་སྙན་ཞུ་ཁ་གསལ་སྦེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི། ལེའུ་དང་པ་ལོ་བསྟར་རྩིས་ཞིབ་སྙན་ཞུ་ 2021 དང་ 22 ཅན་མའི་གི་སྤྱི་བསྡོམས་སྙན་ཞུ། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་ 2021 དང་ 22 ཅན་མ་འདི་སྤྱི་ལོ་ 2022 ཟླ་ 12 པའི་གི་ནང་ཚོགས་ཐེངས་བརྒྱད་པའི་སྐབས་སྤྱི་ཚོགས་ལུ་བཀྲམ་སྤེལ་ཕུལ་ཏེ་ཡོད་ཟེར་ཞུ་ནི། ལོ་བསྟར་རྩིས་ཞིབ་སྙན་ཞུ་ 2021 དང་ 22 ཅན་མ་འདི་སྤྱི་ལོ་ 2021 ཟླ་དྲུག་པའི་གི་ཚེས་ 1 ལས་སྤྱི་ལོ་ 2022 ཟླ་དྲུག་པའི་གི་ཚེས་ 30 གི་བར་ན་ཕྱིར་སྤྲོད་འབད་མི་གི་རྩིས་ཞིབ་སྙན་ཞུ་ 327 གྱི་ནང་ལས་བསྡུ་སྒྲིག་འབད་དེ་ཡོད་ཟེར་ཞུ་ནི། དང་པ་ལོ་བསྟར་དངུལ་འབྲེལ་གྱི་སྲིད་བྱུས་ཀྱི་ངོ་སྦྱོར་ཚུ་ཞུ་བ་ཅིན། དང་པ་གི་དང་པ་རྩིས་ལོ་ 2021 དང་ 22 ཀྱི་དོན་ལུ་འབྲུག་གཞུང་གི་ནང་འགྲུལ་འཆར་དངུལ་འདི་དངུལ་ཀྲམ་ས་ཡ་ 73,919.335 ཨིནམ་ད་དེ་ལས་དངུལ་ཀྲམ་ས་ཡ་ 78,153.559 ལུ་བསྐྱར་བཟོ་འབད་དེ་འདུག་ཟེར་ཞུ་ནི། བསྐྱར་བཟོ་འབད་དེ་ཡོད་པའི་གི་འཆར་དངུལ་གྱི་ཐོན་ཁུངས་ཚུ་ཡང་ནང་འཁོད་ཀྱི་འོང་འབབ་ལས་འབད་བ་ཅིན་ཏེ་བརྒྱ་ཆ་ཏེ་ 46 མ་ལམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཕྱིའི་གནང་སྦྱིན་ལས་འབད་བ་ཅིན་ཏེ་བརྒྱ་ཆ་ 32 ཨིན་པས་ཟེར་ཞུ་ནི་ལགས། ད་སྐྱིན་འགྲུལ་ལས་འབད་བ་ཅིན་ཏེ་བརྒྱ་ཆ་ 22 མ་ལམ་ཅིག་འབད་བ་ཏེ་ཨ་ནེ་སྦེ་ལེནམ་ཨིན་པས་ཟེར་ཞུ་ནི་ལགས། ཏེ་གཞུང་གི་ཟད་འགྲོ་ཚུ་བཏང་ནི་གི་དོན་ལས་ཏེ་ནང་འཁོད་ཀྱི་སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ས་ཡ་ 8504 ལྷག་ཙམ་ཅིག་ཞུ་སྟེ་ཡོདཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཕྱིའི་སྐྱིན་འགྲུལ་ཡོངས་བསྡོམས་དངུལ་ཀྲམ་ས་ཡ་ 9520 ཞུ་སྟེ་འདུག་ཟེར་ཞུ་ནི། ལོ་ངོ་འདི་ནང་ར་ཏེ་གནང་སྦྱིན་གྱི་ཡོངས་བསྡོམས་དངུལ་ཀྲམ་ས་ཡ་ 13,588 ཐོབ་སྟེ་འདུག་ཟེར་ཞུ་ནི། དང་པ་གི་གཉིས་པ་ལོ་ངོ་འདི་ནང་འགྲོ་སོང་ཡོངས་བསྡོམས་དངུལ་ཀྲམ་ས་ཡ་ 6,956,156 ཡོད་ས་ལས་བསྐྱར་བཟོ་འབད་བའི་གི་འཆར་དངུལ་འདི་ནང་འབད་བ་ཅིན་ཏེ་སྤྱི་བསྡོམས་ལུ་ཏེ་བརྒྱ་ཆ་ 11 དེམ་ཅིག་གིས་སྤྱོད་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི། དུས་ཡུན་འདི་ནང་ར་ཏེ་གསར་སྒྲུབ་ཀྱི་འཆར་དངུལ་ལས་འབད་བ་ཅིན་ཏེ་བརྒྱ་ཆ་ 19 སྤྱོད་མ་ཚུགས་པར་ལུས་ཏེ་བཀོལ་སྤྱོད་འབད་མ་ཚུགས་པར་ལུས་ཏེ་ཡོདཔ་ཨིན་པས་ཟེར་ཞུ་ནི་སྦེ། དང་པ་གི་གསུམ་པ་ལོ་རིམ་བཞིན་དུ་དངུལ་རྩིས་ཀྱི་རྩིས་ཆད་འདི་ཡར་སེང་འགྱོ་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་རྩིས་ལོ་ 2019 དང་ 20 ལུ་འབད་བ་ཅིན་ཏེ་རྩིས་ཆད་དངུལ་བསྡོམས་ས་ཡ་ 3,385 དང་རྩིས་ལོ་ 2020 དང་ 21 ལུ་འབད་བ་ཅིན་ཏེ་རྩིས་ཆད་ཀྱི་དངུལ་བསྡོམས་ས་ཡ་ 11,139། དེ་ལས་རྩིས་ལོ་ 2021 དང་ 22 ལུ་འབད་བ་ཅིན་ཏེ་རྩིས་ཆད་ཀྱི་དངུལ་བསྡོམས་ས་ཡ་ 14,572 ལུ་ཡར་སེང་འགྱོ་སྟེ་འདུག་ཟེར་ཞུ་ནི་སྦེ་ཨིན། ཨ་ནེ་སྦེ་ཡར་སེང་འགྱོ་དགོ་མི་གི་གནད་དོན་འདི་ཡང་ཏེ་འོང་འབབ་གོང་འཕེལ་ལུ་ཐོ་ཕོག་ཡོད་མི་དང་ཏེ་མི་མང་གི་ཟད་སོང་འདི་ཏེ་ཡར་སེང་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། གཉིས་པ་རྩིས་དངུལ་གྱི་དབྱེ་ཁག་ཚུ་གི་སྐོར་ལས་ཞུ་བ་ཅིན་ཏེ་རྩིས་དངུལ་རྒྱ་ཆེ་བའི་གི་དབྱེ་ཁག་གསུམ་ལུ་དབྱེ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ཡང་གཡོ་ཟོལ་དང་ངན་ལྷད། གཉིས་པ་ཁྲིམས་ལུགས་དང་བཅའ་ཡིག་སྒྲིག་གཞི་ཚུ་ལུ་མ་གནས་པ། དེ་ལས་མཇུག་ར་ཆད་སྐྱོན་དང་ནོར་འཁྲུལ་ཚུ་གུ་ཏེ་སྙན་ཞུ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན། དུས་ཡུན་འདི་ནང་རྩིས་ཞིབ་ཀྱི་ཞིབ་ཏུ་སྙན་གསལ་གྱི་འགྱོ་མི་ཚུ་ནང་དངུལ་འབྲེལ་གྱི་གནོད་སྐྱོན་ Financial Irregularities དངུལ་ཀྲམ་ས་ཡ་ 7,525.498 ཐོན་ཡོད་པའི་གི་གྲས་ལས་གཡོ་ཟོལ་དང་ངན་ལྷད་ཀྱི་དབྱེ་ཁག་གི་འོག་ལུ་བརྒྱ་ཆ་ཀླད་ཀོར་ཚག་ 35 ཟེར་མི་གི་དངུལ་ཀྲམ་ས་ཡ་26.142 དང་ཁྲིམས་ལུགས་དང་བཅའ་ཡིག་སྒྲིག་གཞི་ཚུ་ལུ་མ་གནས་པའི་གི་དབྱེ་ཁག་ནང་ཏེ་བརྒྱ་ཆ་འབད་བ་ཅིན་ཏེ་27 ཟེར་མི་གི་དངུལ་ཀྲམ་ས་ཡ་2038.575 ཨིན་མས་ཟེར་ཞུ་ནི། དེ་ལས་མཐོ་ཤོས་ར་ཆོད་གན་དང་ནོར་འཁྲུལ་ནང་ཏེ་བརྒྱ་ཆ་འབད་བ་ཅིན་ཏེ་72 ཟེར་མི་གི་དངུལ་ཀྲམ་ས་ཡ་5460 གི་ཟེར་བའི་གི་སེལ་ཉོ་ཚུ་ཨིན་པས་ཟེར་ཞུ་ནི་སྦེ་ཨིན། གཉིས་པ་གི་དང་པ་གཡོ་ཟོལ་དང་ངན་ལྷད་ཀྱི་གནད་དོན་ཚུ་ཡང་འོས་འབབ་མེད་པའི་གི་ཁེ་ཕན་དངུལ་འབྲེལ་གྱི་ཁེ་ཕན་ཐོབ་ནི་གི་དོན་ལུ་མནོ་ཞིང་བསམ་བཞིན་སྦེ་ཡོདཔ་དང་ཏེ་ཡང་ན་གཡོ་ཟོལ་དང་མགུ་སྐོར་ཚུ་གི་བརྡ་དོན་སྒྲུབ་བྱེད་ཚུ་ཡང་ཐོན་མི་ཚུ་ཨིན་པས་ཟེར་ཞུ་ནི། གཡོ་ཟོལ་དང་ངན་ལྷད་ཀྱི་གནད་དོན་ཡོད་པའི་གི་ལས་སྡེ་མཐོ་ཤོས་10 འདི་ཐིག་ཕྲེང་དང་པའི་ནང་ཕུལ་ཏེ་ཡོད་ཟེར་ཞུ་ནི། གཉིས་པ་གི་གཉིས་པ་ཁྲིམས་ལུགས་དང་བཅའ་ཡིག་སྒྲིག་གཞི་ཚུ་ལུ་མ་གནས་པའི་གི་དབྱེ་རིམ་འདི་ནང་ལས་སྡེ་འདི་གི་ལས་སྦྱོར་དབང་མི་དབང་འཛིན་དཔེར་ན་བཅའ་ཁྲིམས་བཅའ་ཡིག་སྒྲིག་གཞི་སྲིད་བྱུས་བཀོལ་སྤྱོད་ཀྱི་བྱ་རིམ་གནས་ཚད་དང་གན་རྒྱ་ཚུ་ལས་ཁྱད་པར་ཐོན་ཡོད་པའི་གི་ཚུལ་མིན་ཚུ་ཨིན་པས་ཟེར་ཞུ་ནི། ཁྲིམས་ལུགས་དང་བཅའ་ཡིག་སྒྲིག་གཞི་ཚུ་ལུ་མ་གནས་པའི་གི་ལས་སྡེ་མཐོ་ཤོས་10 ཐིག་ཕྲེང་གཉིས་པའི་གི་ནང་ཕུལ་ཏེ་ཡོད་ཟེར་ཞུ་ནི། གཉིས་པ་གི་གསུམ་པ་ཆོད་གན་དང་ནོར་འཁྲུལ་གྱི་དབྱེ་རིམ་འདི་ནང་ཆུད་ཟོས་ཅན་གྱི་ཟད་འགྲོ་ཕྱི་རྟེན་མཁོ་ཆས་ཚུ་ཡོངས་སུ་རྫོགསཔ་སྦེ་ལག་ལེན་མ་འཐབ་པར་ལཱ་གི་གནས་ཚད་སྐྱོ་དྲགས་དང་སྐྱོན་ཅན་ཡོདཔ་ལ་སོགས་པ་གི་ཚུལ་མིན་ཚུ་ཨིན་པས་ཟེར་ཞུ་ནི། ཆོད་གན་དང་ནོར་འཁྲུལ་གྱི་གནད་དོན་ཚུ་ནང་ལས་སྡེ་གི་དཔལ་འབྱོར་དང་ལཱ་འགན་རྒྱུན་དྲག་ཅན་སྦེ་འབག་ནི་ལུ་སྒྲིང་སྒྲིང་མེདཔ་འགྱོ་བའི་གི་ཉེན་ཁ་ཡོད་པའི་གི་རྐྱེན་ལུ་གཞི་བཞག་སྟེ་སྙན་ཞུ་ཕུལ་ཡི་ཟེར་ཞུ་ནི། ཆོད་གན་དང་ནོར་འཁྲུལ་གྱི་གནད་དོན་ཡོད་པའི་གི་ལས་སྡེ་མཐོ་ཤོས་10 ཐིག་ཕྲེང་གསུམ་པའི་ནང་ཕུལ་ཏེ་ཡོད་ཟེར་ཞུ་ནི། གསུམ་པ་རྩིས་སྤྲོད་འགྱུར་མི་དང་མ་འགྱུར་མི་གི་སེལ་ཉོ་གི་དབྱེ་ཁག་ཚུ་གི་སྐོར་ལས་ཞུ་བ་ཅིན་ཏེ་རྩིས་སྤྲོད་འགྱུར་མི་དང་རྩིས་སྤྲོད་མ་འགྱུར་མི་གི་སེལ་ཉོ་གི་དབྱེ་ཁག་ཐིག་ཕྲེང་བཞི་པའི་ནང་ཕུལ་ཏེ་ཡོད་ཟེར་ཞུ་ནི། གསུམ་པ་གི་དང་པ་སྤྱི་ལོ་2022 ཟླ་12པའི་གི་ནང་རྩིས་སྤྲོད་འགྱུར་མ་ཚུགས་པའི་གི་སེལ་ཉོ་ཡོངས་བསྡོམས་དངུལ་ཀྲམ་ས་ཡ་7525.498 ཡོད་ས་ལས་སྤྱི་ལོ་2023 ཟླ་5པའི་གི་ཚེས་31 གི་ནང་འཁོད་བརྒྱ་ཆ་27.22 ཟེར་མི་གི་དངུལ་ཀྲམ་ས་ཡ་2048.27 རྩིས་སྤྲོད་བྱུང་ཡོད་པའི་གི་ལྷག་ལུས་དངུལ་ཀྲམ་ས་ཡ་5477.225 འདུག་ལུས་ཏེ་འདུག་ཟེར་ཞུ་ནི། གསུམ་པ་གི་གཉིས་པ་རྩིས་སྤྲོད་བྱུང་མ་ཚུགས་པའི་གི་སེལ་ཉོ་ཡོངས་བསྡོམས་ལས་དངུལ་ཀྲམ་ས་ཡ་བརྒྱ་ཆ་ཀླད་ཀོར་ས་བཞི་བཞི་ཟེར་མི་གི་དངུལ་ཀྲམ་ས་ཡ་24.26 གཡོ་ཟོལ་དང་ངན་ལྷད་ཚུ་ལས་ཨིན་པས་ཟེར་ཞུ་ནི། ཏེ་བརྒྱ་ཆ་19.8 ཟེར་མི་གི་དངུལ་ཀྲམ་ས་ཡ་1084 ཁྲིམས་ལུགས་དང་བཅའ་ཡིག་སྒྲིག་གཞི་ཚུ་ལུ་མ་གནས་པ་ཚུ་ཨིན་པས་ཟེར་ཞུ་ནི། དེ་ལས་མཐོ་ཤོས་ར་ཏེ་བརྒྱ་ཆ་79.76 ཟེར་མི་གི་དངུལ་ཀྲམ་ས་ཡ་4368 ཆོད་གན་དང་ནོར་འཁྲུལ་དང་འབྲེལ་བའི་གི་སེལ་ཉོ་ཚུ་སེལ་མ་ཚུགས་པར་ལུསཔ་ཨིན་པས་ཟེར་ཞུ་ནི། བཞི་པ་ལས་སྡེ་ཁག་ཚུ་གིས་རྩིས་སྤྲོད་བྱུང་མི་དང་རྩིས་སྤྲོད་མ་བྱུང་མི་རྩིས་སྤྲོད་མ་བྱུང་མི་གི་ཐིག་ཕྲེང་ལྔ་པའི་ནང་ཕུལ་ཏེ་ཡོད་ཟེར་ཞུ་ནི། བཞི་པ་གི་དང་པ་སྤྱི་ལོ་2023 ཟླ་5པའི་གི་ནང་འཁོད་རྩིས་སྤྲོད་བྱུང་མ་ཚུགས་པའི་སེལ་ཉོ་ཡོངས་བསྡོམས་དངུལ་ཀྲམ་ས་ཡ་5477.225 ཡོད་ས་ལས་སེལ་ཉོ་མཐོ་ཤོས་ར་ལྷན་ཁག་ཚུ་ནང་ཏེ་བརྒྱ་ཆ་ལས་འབད་བ་ཅིན་ཏེ་80 ཟེར་མི་གི་དངུལ་ཀྲམ་ས་ཡ་4422.29 ཨིན་པས་ཟེར་ཞུ་ནི། བཞི་པ་གི་གཉིས་པ་ལྷན་ཁག་ཚུ་གི་གྲས་ལས་སེལ་ཉོ་མཐོ་ཤོས་ར་དང་པ་དངུལ་རྩིས་ལྷན་ཁག་དངུལ་ཀྲམ་ས་ཡ་3741.27 ཨིན་པས་ཟེར་ཞུ་ནི། གཉིས་པ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དངུལ་ཀྲམ་ས་ཡ་448.82ཨིན་པས་ཟེར་ཞུ་ནི། གསོ་བའི་ལྷན་ཁག་ནང་དངུལ་ཀྲམ་ས་ཡ་141.53དང་དེ་ལས་སོ་ནམ་དང་སྒོ་ནོར་ལྷན་ཁག་ནང་དངུལ་ཀྲམ་ས་ཡ་78.91ངོས་འཛིན་བྱུང་སྟེ་འདུག་ཟེར་ཞུ་ནི། ལྔ་པ་ལོ་བསྟར་རྩིས་ཞིབ་སྙན་ཞུ་2021-22ཅན་མའི་ནང་ཚོགས་ཆུང་གིས་ཞིབ་རྟོག་བྱུང་མི་ཚུ་ཡང་། དང་པ་ལོ་བསྟར་གྱི་རྩིས་ཞིབ་སྙན་ཞུ་2021-22ཅན་མའི་ནང་རྩིས་ཉོ་ཡོངས་བསྡོམས་དངུལ་ཀྲམ་ས་ཡ་7585.198སྙན་ཞུ་འབད་ཡོད་མི་ནང་ལས་སྤྱི་ལོ་2022ཟླ་12པའི་གི་ནང་འཁོད་བརྒྱ་ཆ་2.35ཟེར་བའི་གི་དངུལ་ཀྲམ་ས་ཡ་176.893རྩིས་སྤྲོད་བྱུང་ཡོད་པའི་གི་ལྷག་ལུས་བརྒྱ་ཆ་97.65ཟེར་བའི་གི་དངུལ་ཀྲམ་ས་ཡ་7348.65འདུག་ཟེར་ཞུ་ནི། གཉིས་པ་རྩིས་སྤྲོད་བྱུང་མ་ཚུགས་པའི་གི་རྩིས་ཉོ་ཡོངས་བསྡོམས་དངུལ་ཀྲམ་ས་ཡ་ཡོངས་བསྡོམས་སྤྱི་ལོ་2023ཟླ་ལྔ་པའི་གི་ཚེས་31གི་ནང་འཁོད་བརྒྱ་ཆ་27.22ཟེར་བའི་གི་དངུལ་ཀྲམ་ས་ཡ་2048.27རྩིས་སྤྲོད་བྱུང་ཡོད་པའི་གི་ལྷག་ལུས་བརྒྱ་ཆ་72.78ཟེར་བའི་གི་དངུལ་ཀྲམ་ས་ཡ་5477.225ལུས་ཏེ་འདུག་ཟེར་ཞུ་ནི། གསུམ་པ་སྤྱི་ཚོགས་སྙན་ཞུ་ཕུལ་ཡོད་པའི་གི་རྩིས་ཉོ་ཚུ། སྤྱི་ཚོགས་ལུ་སྙན་ཞུ་ཕུལ་ཡོད་པའི་གི་རྩིས་ཉོ་ཚུ་ལོ་བསྟར་རྩིས་ཞིབ་སྙན་ཞུ་2020-21ཅན་མའི་ནང་དངུལ་ཀྲམ་ས་ཡ་3965ལས་ལོ་བསྟར་རྩིས་ཞིབ་སྙན་ཞུ་2021-22ཅན་མའི་ནང་དངུལ་ཀྲམ་ས་ཡ་2348.65ལུ་འབད་བ་ཅིན་འདི་བརྒྱ་ཆ་ལས་ཏེ་85.33གི་ཏེ་རྩིས་ཉོ་འདི་ཡར་སེང་འགྱོ་སྟེ་འདུག་ཟེར་ཞུ་ནི། བཞི་པ་རྩིས་ཉོ་ཡོངས་བསྡོམས་དངུལ་ཀྲམ་ས་ཡ་7525ཡོད་ས་ལས་གཡོ་ཟོལ་དང་ངན་ལྷད་ནང་ཏེ་བརྒྱ་ཆ་འབད་བ་ཅིན་འདི་ས་ཀླད་ཀོར་35ཟེར་མི་གི་དངུལ་ཀྲམ་ས་ཡ་26.142ངོས་འཛིན་བྱུང་སྟེ་འདུག། ཨིན་རུང་གཡོ་ཟོལ་དང་ངན་ལྷད་ཚུའི་རྩིས་ཉོ་ཚུ་ལོ་བསྟར་རྩིས་ཞིབ་སྙན་ཞུ་2020-21ནང་དངུལ་ཀྲམ་ས་ཡ་133ལས་ལོ་བསྟར་རྩིས་ཞིབ་སྙན་ཞུ་2021-22ནང་ཏེ་དངུལ་ཀྲམ་ས་ཡ་26ལུ་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་20དེམ་ཅིག་གི་གཡོ་ཟོལ་དང་ངན་ལྷད་འདི་མར་ཕབ་སོང་སྟེ་འདུག་ཟེར་ཞུ་ནི། གཡོ་ཟོལ་དང་ངན་ལྷད་ཀྱི་གནོད་འགེལ་ཅན་གྱི་གནད་དོན་ནང་བརྒྱ་ཆ་43.3ཟེར་མི་གི་དངུལ་ཀྲམ་ས་ཡ་11.319དེ་དངུལ་རྐྱང་འོང་འབབ་ལོག་སྤྱོད་འབད་ཡོད་པའི་གི་རྩིས་ཉོ་ཚུ་ཨིན་པས་ཟེར་ཞུ་ནི། ལྔ་པ་ཁྲིམས་ལུགས་དང་བཅའ་ཡིག་སྒྲིག་གཞི་ཚུ་ལུ་མ་གནས་པའི་འོག་ལུ་དངུལ་ཀྲམ་ཡོངས་བསྡོམས་ས་ཡ་2038.575སྙན་ཞུ་འབད་ཡོད་མི་ནང་གནད་དོན་ཚུ་གལ་གནད་ཆེ་བའི་གི་དབྱེ་ཁག་བཞི་ལུ་དབྱེ་སྟེ་ཡོད་མི་འདི་ཡང་དང་པ་དངུལ་འབྲེལ་གྱི་ལམ་ལུགས་ལུ་མ་གནས་པའི་གི་དངུལ་ཀྲམ་ས་ཡ་ཡོངས་བསྡོམས་903.27ཏེ་བརྒྱ་ཆ་ལས་འབད་བ་ཅིན་44ཨིན་པས་ཟེར་ཞུ་ནི། གཉིས་པ་ཅ་ཆས་དང་མཁོ་སྒྲུབ་ཞབས་ཏོག་གི་ལམ་ལུགས་ལུ་མ་གནས་པའི་གི་དངུལ་ཀྲམ་ས་ཡ་659.351བརྒྱ་ཆ་ལས་འབད་བ་ཅིན་32ཨིན་པས་ཟེར་ཞུ་ནི། གསུམ་པ་མི་སྟོབས་ཐོན་ཁུངས་འཛིན་སྐྱོང་གི་ལམ་ལུགས་ལུ་མ་གནས་པའི་གི་དངུལ་ཀྲམ་ཡོངས་བསྡོམས་ས་ཡ་8.287བརྒྱ་ཆ་ལས་འབད་བ་ཅིན་ཀླད་ཀོར་41ཨིན་པས་ཟེར་ཞུ་ནི། དེ་ལས་གཞན་མི་ཁྲིམས་སྲིད་བྱུས་བཅའ་ཡིག་ལམ་སྟོན་ལམ་ལུགས་ལུ་མ་གནས་པའི་གི་དངུལ་ཀྲམ་ཡོངས་བསྡོམས་ས་ཡ་ 67། 467.667། བརྒྱ་ཆ་ལས་འབད་བ་ཅིན་23་དེམ་ཅིག་ཨིན་པས་ཟེར་ཞུ་ནི། གལ་གནད་ཆེ་བའི་གི་དབྱེ་ཁག་བཞི་ཚུ་ཧེང་སྐལ་ར་དབྱེ་ཁག་ཡན་ལག་57་ལུ་དབྱེ་སྟེ་ཡོད་མི་འདི་ཁ་གསལ་སྦེ་ཟུར་གྲངས་དང་པའི་ནང་བཀོད་དེ་ཡོད་ཟེར་ཞུ་ནི། དེ་མ་ཚད་ཁེ་གྱོང་ཅན་གྱི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་པའི་སྐབས་ཚོགས་ཆུང་གིས་ཤེས་རྟོགས་བྱུང་མི་ཚུ་ཡང་། དང་པ་ཞི་གཡོག་གི་གྱངས་ཁ་ཚུ་ལོ་རིམ་བཞིན་རིམ་བཞིན་གྱིས་སྦེ་མར་ཕབ་འགྱོ་ཡོད་མི་ལས་བརྟེན་ད་ལྟོ་ཕྱག་ཞུ་སྟེ་ཡོད་པའི་གི་ཞི་གཡོགཔ་ཚུ་ལུ་འབག་མ་ཐེག་པའི་གི་འགན་ཁུར་ཧེང་སྐལ་དང་དུས་ཚོད་ལུ་ནན་ཤུགས་དེ་ལས་མི་སེར་འགྱོ་བའི་སྐབས་རྩིས་སྤྲོད་ལེན་གྱི་ལམ་ལུགས་ཚུ་ཚུལ་མཐུན་མེད་མི་དེ་གི་རྒྱུ་རྐྱེན་ངོ་མ་ར་ག་ཅི་ལས་ཐོན་ཏེ་ག་ཅི་ལས་ཐོནམ་སྨོ་ཟེར་བ་ཅིན་སྤྱིར་བཏང་ནུས་ཤུགས་ཅན་སྦེ་སྤུས་ཚད་ཅན་གྱི་མི་སྟོབས་ཀྱི་ཞབས་ཏོག་ཕུལ་ནི་ནང་ཐོ་ཕོག་དོ་ཡོདཔ་ཨིན་པས་ཟེར་ཞུ་ནི། གཉིས་པ་ཞི་གཡོག་ནང་སྒྲིག་ཁྲིམས་ལག་ལེན་ལེགས་ཤོམ་འཐབ་ནི་གི་དོན་ལུ་བདག་སྐྱོང་དང་འབྲེལ་བའི་གི་སྒྲིག་ཆས་དང་དང་ལེན་གྱི་བཅའ་ཡིག་Rules for Administrative Disciplinary Action བསྟར་སྤྱོད་འབད་བའི་སྐབས་གདོང་ལེན་བྱུང་མི་ཚུ་ཡང་ལཱ་གི་གནས་སྟངས་དམ་དམ་ཡོད་མི་གིས་ལས་གཡོགཔ་ཚུ་གི་སེམས་ཤུགས་མར་ཕབ་སོང་ཡོདཔ་མ་ཚད་གཡོག་ལུ་ཡིད་ཚིམ་མེད་མི་དང་སྤྱིར་བཏང་གི་བརྒྱུད་སྐུལ་ལུ་ཡང་མར་ཕབ་སོང་སྟེ་ཡོདཔ་ཨིན་པས་ཟེར་ཞུ་ནི། དྲང་སེམས་བསྐྱེད་དེ་ལས་གཡོག་ལེགས་ཤོམ་འབད་དེ་ར་འབད་རུང་ཕོགས་སུ་མ་ཐོན་པའི་གི་ནོར་འཁྲུལ་དང་ཆད་སྐྱོན་ཚུ་ལས་བརྟེན་ཉེས་བྱ་ཕོག་ནི་གི་འཇིགས་སྣང་གིས་ཞི་གཡོགཔ་ཚུ་གིས་ཐབས་ཤེས་ཐོག་ལས་འབད་དེ་ལཱ་འབད་ནི་ལུ་འདྲོག་བྱེལ་འཐབ་སྟེ་འདུག་ཟེར་ཞུ་ནི། ཞི་གཡོགཔ་དགོངསམ་ཞུ་འགྱོ་བའི་གི་གྱངས་ཁ་ཡར་འཕར་འགྱོ་མི་དེ་གིས་ལས་སྡེ་དང་ལས་སྡེ་འདི་ནང་ལྕོགས་གྲུབ་ཅན་དང་ཉམས་མྱོང་ཅན་གྱི་ཞི་གཡོགཔ་ཚུ་ཤར་ནི་ལུ་ཏེ་གདོང་ལེན་བྱུངམ་ཨིན་པས་ཟེར་ཞུ་ནི། ལྔ་པ་ཚོགས་ཆུང་གི་གྲོས་འདེབས་དགོངས་ལུ་ཞུ་མི་ཞིབ་ཏོ་ཚུ་ལུ་གཞི་བཞག་སྟེ་དམངས་སྲིད་ཚོགས་ཆུང་གིས་ཕུལ་མི་གི་གྲོས་འདེབས་ཚུ་ཡང་ལོ་ལྟར་རྩིས་ཞིབ་སྙན་ཞུ་2020དང་21ཅན་མ་དང་ཕྱདཔ་ད་ལོ་ལྟར་རྩིས་ཞིབ་སྙན་ཞུ་2021་22ཅན་མའི་ནང་རྩིས་དངུལ་ཚུ་རྒྱ་ཆེཝ་སྦེ་ཡར་སེང་འགྱོ་སྟེ་འདུག། དེའི་ནང་ལས་ཡང་ལོ་ལྟར་རྩིས་ཞིབ་སྙན་ཞུ་2021དང་22ཅན་མའི་རྩིས་དངུལ་ཚུ་སྤྱི་ལོ་2023ཟླ་ལྔ་པའི་གི་ཚེས་31གི་ནང་འཁོད་རྩིས་སྤྲོད་བྱུང་མ་ཚུགས་པའི་ཁ་བྱང་ལེ་ཤ་ཅིག་ར་ལུསཔ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་རྒྱས་ཤོས་རྩིས་ཞིབ་དབང་འཛིན་གྱིས་ལོ་ལྟར་རྩིས་ཞིབ་སྙན་ཞུ་2021དང་22ཅན་མའི་གི་རྩིས་དངུལ་རྩིས་སྤྲོད་བྱུང་མ་ཚུགས་པར་ཡོད་མི་ཚུ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་བསྐྱར་ཞིབ་འབད་ཞིནམ་མཛད་ཞིནམ་ལས་གྲོས་ཐག་བཅད་དེ་གནས་ཚུལ་གྱི་སྙན་ཞུ་སྤྱི་ལོ་2024ཟླ་གསུམ་པའི་གི་མཇུག་ལུ་དམངས་སྲིད་ཚོགས་ཆུང་ལུ་གནང་དགོ་པའི་གི་གྲོས་འདེབས་ཕུལ་ཡི། གཉིས་པ་སྤུས་ཚད་ཅན་གྱི་མི་སྡེ་ཞབས་ཏོག་ཡར་དྲག་ཕུལ་ནི་དང་ཞི་གཡོགཔ་ཚུ་ལུ་དགོངས་ཞུ་འབད་བའི་གི་གྱངས་ཁ་ཡར་འཕར་འགྱོ་མི་གི་འཇེམ་ཤུགས་མར་ཕབ་རྐྱབ་སྟེ་རྒྱུན་སྐྱོང་འབད་ནི་གི་དོན་ལུ་འབྲུག་གཞུང་དང་རྒྱལ་གཞུང་ཞི་གཡོག་ལྷན་ཚོགས་གཉིས་ཀྱི་ཁ་ཐུག་ལས་གནས་སྟངས་དང་ནོར་བཅོས་ཀྱི་གནས་ཚད་ཚུ་བསྐྱར་ཞིབ་འབད་དགོ་པའི་གི་གྲོས་འདེབས་ཚུ་ཕུལ་ཡི་ཟེར་ཞུ་ནི། གསུམ་པ་བདག་སྐྱོང་དང་འབྲེལ་བའི་སྒྲིག་ཆས་དང་ལེན་གྱི་བཅའ་ཡིག་བསྟར་སྤྱོད་འབད་བའི་སྐབས་གདོང་ལེན་བྱུང་མི་སྲིད་བྱུས་ཤར་ཞིནམ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བདག་སྐྱོང་དང་འབྲེལ་བའི་གི་སྒྲིག་ཆས་དང་ལེན་གྱི་བཅའ་ཡིག་གི་དོན་སྙིང་ཚུ་བསྐྱར་ཞིབ་འབད་དགོ་པའི་གི་གྲོས་འདེབས་ཕུལ་ཡི་ཟེར་ཞུ་ནི། བདུན་པ་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་ཀྱི་ཐད་ཁར་འབད་བ་ཅིན་ཏེ་དམངས་སྲིད་ཚོགས་ཆུང་གིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་དྲུག་ཡོད་མི་ནང་ཡོད་མི་ག་ར་ལུ་ཏེ་ཆ་འཇོག་མཛད་ཐོག་ཡང་བསྐྱར་སྤྱི་ཚོགས་གསུམ་པའི་གི་ཚོགས་ཐེངས་དགུ་པའི་ནང་གྲོས་བསྡུར་དང་ཆ་འཇོག་གི་དོན་ལུ་ ཕུལཝ་ཨིན་ཟེར་ཞུ་ནི། དང་པ་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་འདི་ལས་སྡེ་ག་རའི་ནང་ཕན་ནུས་ཅན་གྱི་ནང་འཁོད་དམ་འཛིན་གྱི་ལམ་ལུགས་བསྟར་སྤྱོད་འབད་དགོཔ་སྦེ་ཨིན་པས་ཟེར་ཞུ་ནི། དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་རྒྱལ་ཡོངས་ནང་འཁོད་དམ་འཛིན་གཞི་བཀོད་National Internal Control Framework འདི་ལས་སྡེ་ཚུ་གི་ནང་འཁོད་དམ་འཛིན་གཞི་བཙུགས་དང་ལེན་འཐབ་ནི་ནང་གཞི་བཀོད་ཡོངས་རྫོགས་སྦེ་མཁོ་སྤྲོད་འབད་ནིའི་དོན་ལུ་གསར་བཟོ་འབད་ཡོད་རུང་རིམ་ལུགས་བཞིན་དུ་རྩིས་ཉོ་ཚུ་ལོ་རིམ་བཞིན་དུ་རྩིས་ཉོ་ཚུ་ཡར་སེང་འགྱོ་ཡོད་མི་འདི་གིས་གཞུང་གི་ལས་སྡེ་ཚུ་ནང་ནང་འཁོད་དམ་འཛིན་ཚུ་གཞི་བཙུགས་ལམ་སྦེ་མེད་པའི་གི་བརྡ་མཚོན་སྟོནམ་ལས་བརྟེན་ཏེ་ཨིན་པས་ཟེར་ཞུ་ནི། གཉིས་པ་གྲོས་འདེབས་གཉིས་པའི་ནང་དངུལ་རྩིས་ལྷན་ཁག་གིས་གློག་འབྲེལ་གྱི་མི་མང་ཟད་འགྲོའི་འཛིན་སྐྱོང་གི་རིམ་ལུགས་ePEM ལག་ལེན་འཐབ་ནི་ནང་ལག་ལེན་པ་ཕུད་རྡོག་གཅིག་ལུ་ལྟ་བཟོ་གི་དབང་ཆ་ག་ར་བྱིན་མི་གི་ཉེན་ཁ་སེལ་དགོཔ་ཨིན་པས་ཟེར་ཞུ་ནི། དེ་ཡང་ག་དེ་སྦེ་སྨོ་ཟེར་བ་ཅིན་དངུལ་རྩིས་ལྷན་ཁག་གིས་དངུལ་རྩིས་ཕྱོགས་བསྡེབས་ཞབས་ཏོག་འགོ་བཙུགས་དགོ་མི་དེ་ཡང་གཙོ་བོ་ར་ལས་སྡེ་ཚུ་ནང་དམིགས་བསལ་གྱི་རྩིས་འཛིན་པ་ཚུ་ཁུངས་ལྡན་ཐོག་ལུ་བགོ་བཀྲམ་འབད་ནི་ནང་དངུལ་འབྲེལ་གྱི་སྤྲོད་ལེན་ནང་སྤྲོད་ལེན་གྲ་སྒྲིག་འབད་མི་དང་ཞིབ་དཔྱད་འབད་མི་maker and checkers ཟེར་སླབ་ཨིན་པས། ཨིང་སྐད་ནང་འབད་བ་ཅིན་དེ་གི་ཐབས་ལམ་ཚུ་བསྟར་སྤྱོད་འབད་ནི་གི་དོན་ལུ་ཨིན་པས་ཟེར་ཞུ་ནི། ཨིན་རུང་དངུལ་རྩིས་འགན་འཛིན་པ་34ཡོད་ས་ལས་འགན་འཛིན་པ་བརྒྱད་ལུ་ལག་ལེན་གྱི་དབང་ཆ་དེ་དབང་ཆ་ག་ར་བྱིན་ཡོད་པའི་གི་ཤེས་རྟོགས་ཡང་བྱུང་ནུག་ཟེར་ཞུ་ནི། དེ་འབདཝ་ལས་གཡོ་ཟོལ་དང་ཚུལ་མིན་གཡོ་བྱུས་ཀྱི་ལཱ་ངན་ཚུ་བྱུང་སྟེ་འདུག། དེ་བཟུམ་མའི་གནད་དོན་ཚུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསལ་བཏང་སྦེ་ཉེན་བརྡ་འབད་རུང་ལོག་ཅི་ར་བྱུང་ཡོད་པའི་གི་མངོན་གསལ་བྱུང་ཡོདཔ་ཨིན་པས་ཟེར་ཞུ་ནི། ད་གསུམ་པ་གྲོས་མཐུན་དམ་དམ་གྱི་སྒོ་ལས་ལས་ཚན་འཆར་གཞི་ཨམ་ཚུ་རྒྱལ་ཡོངས་ལོ་ངོ་ལྔའི་འཆར་གཞི་ནང་གཅིག་སྒྲིལ་འབད་དགོཔ་སྦེ་ཨིན་པས་ཟེར་ཞུ་ནི། དེ་ཡང་གཞུང་གི་ལོ་ངོ་ལྔའི་འཆར་གཞི་ནང་ལས་ཚན་གྱི་sectoral master plan ཚུ་ཨིན་པས་ཟེར་ཞུ་ནི་ལགས། ལས་ཚན་གྱི་འཆར་དངུལ་ཨམ་ཚུ་འཆར་གཞི་ཚུ་ལས་རིམ་ཚུ་གཅིག་སྒྲིལ་འབད་ཆོག་དོ་ཡོད་རུང་གཙོ་རིམ་ལོག་བཟོ་མི་ཡང་ན་མ་དངུལ་མ་ལང་པའི་གི་སྟབས་ཀྱིས་དམིགས་བསལ་གྱི་ལས་ཚན་ཚུ་ཡང་ན་ལས་སྡེ་ཚུ་གིས་ངོས་འཛིན་འབད་ཡོད་པའི་གི་ལས་སྣ་འཆར་གཞི་ལས་རིམ་ཚུ་མང་ཤོས་ར་ལོ་ངོ་ལྔའི་འཆར་གཞི་ནང་འབྲེལ་མཐུན་འབད་མ་ཚུགས་པར་ལུས་ཏེ་འདུག་ཟེར་ཨིན་པས་ཟེར་ཞུ་ནི། ལས་ཚན་འདི་གི་དམིགས་གཏད་དང་དམིགས་ཡུལ་ཚུ་བཀག་སྟེ་ལུས་དོ་མ་ཚད་འདི་གའི་གྲུབ་འབྲས་ཚུ་གནས་ཚུལ་འདིའི་དོན་ལུ་ཨ་ནི་ལས་ཚན་ཚུ་གི་འཆར་གཞི་ཨམ་ཚུ་ལྟ་རྟོག་དང་ཞིབ་དཔྱད་འབད་ནི་གི་ལམ་ལུགས་དང་ལག་ལེན་ཡང་ཏེ་མིན་འདུག་ཟེར་ཨིན་པས་ཟེར་ཞུ་ནི། འདི་དུས་ཅི་གི་རིང་ལུ་ལས་སྣ་མང་ཤོས་ཅིག་གཞི་བཙུགས་མ་འབད་བར་ལུས་དོ་ཡོདཔ་ལས་མཐར་ཐུག་ལུ་རེ་འདུན་བསྐྱེད་པའི་གི་གྲུབ་འབྲས་ཚུ་ཡང་འགྲུབ་མ་ཚུགས་པར་ངེས་གཏན་བྱུངམ་ཨིན་པས་ཟེར་ཞུ་ནི། བཞི་པ་རྒྱལ་གཞུང་རྩིས་ཞིབ་དབང་འཛིན་གྱི་གྲོས་འདེབས་བཞི་པ་འདི་གཞུང་གིས་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་ངུ་གི་དངུལ་ཁང་གི་འབྲེལ་ཆགས་བསྐྱར་ཞིབ་འབད་དགོཔ་སྦེ་ཨིན་པས་ཟེར་ཞུ་ནི། དེ་ཡང་དེ་ག་དེ་སྦེ་སྨོ་ཟེར་བ་ཅིན་ནི་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་ངུ་གོང་འཕེལ་དངུལ་ཁང་ཟེར་National CSI Development Bank Limited འགོ་བཙུགས་འབད་བའི་ཉིནམ་ལས་ར་གྱོང་གུད་ཕོག་སྟེ་ཡོདཔ་དང་གཞུང་གི་བགོ་བཤའི་མ་རྩ་ཚུ་ནང་ཤུགས་སྦེ་ར་རེ་དགོཔ་ཐོན་ཏེ་འདུག་ཟེར་ཞུ་ནི། དངུལ་ཁང་གི་ལཱ་འགན་གཙོ་བོ་འདི་སྐྱིན་འགྲུལ་སྤྲོད་ནི་ཨིན་པས། དེ་ལཱ་འགན་ཧྲིལ་བུམ་སྦེ་དེ་ཡང་དེ་འབྲེལ་གཏོགས་མ་འབད་བར་འབྲུག་གོང་འཕེལ་དངུལ་ཁང་ཟེར་ལུ་སྐྱིན་འགྲུལ་གྱི་ཞུ་བ་ཚུ་བཙུགས་ནི་དང་ཟླ་རིམ་གྱི་རིམ་སྤྲོད་བསྡུ་ལེན་འབད་མི་གི་བརྒྱུད་ལམ་བཟུམ་ཅིག་སྦེ་གནས་སྟངས་འདི་ལུ་གནས་ཏེ་འདུག་ཟེར་ཨིན་པས་ཟེར་ཞུ་ནི། དེ་གིས་སྦེ་སྐྱིན་འགྲུལ་གྱི་རིམ་ལུགས་ཕན་ཁུངས་ག་ནི་ཡང་འབྱུང་མ་ཚུགས་པའི་གི་ཁར་དངུལ་ཁང་འདི་ཟད་སོང་གི་ལྟེ་བ་cost center ཅིག་འབདཝ་ལས་བརྟེན་བདག་སྐྱོང་དང་འབྲེལ་བའི་གི་ཟད་སོང་ཡང་ཏེ་ཡར་སེང་འགྱོ་སྟེ་འདུག་ཟེར་ཨིན་པས་ཟེར་ཞུ་ནི་ལགས། ལྔ་པ་ གཞུང་གི་འབྲེལ་ཡོད་ཀྱི་ཞབས་ཏོག་སྤྲོད་མི་ཚུ་དང་སྐྱིན་འགྲུལ་དབྱེ་དཔྱད་ཀྱི་ལམ་ལུགས་སྒྲིང་སྒྲིང་ཤེས་ཚུགསཔ་འབད་དགོ་པའི་གི་གྲོས་འདེབས་ཨིན་པས་ཟེར་ཞུ་ནི། དངུལ་འབྲེལ་གྱི་ཞབས་ཏོག་མཁོ་སྤྲོད་འབད་མི་འདི་མང་ཤོས་ཅིག་གིས་ལག་ལེན་མེད་པའི་གི་སྐྱིན་འགྲུལ་ལག་ལེན་མེད་པའི་གི་སྐྱིན་འགྲུལ་ non performing loan ཚུ་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་སྟེ་ཡོད་མི་ངོས་ལེན་ཡོད་པའི་གི་མཐོ་ཚད་བརྒྱ་ཆ་ལྔ་ལས་ལྷག་སྟེ་འདུག་ཟེར་ཨིན་པས། གནད་དོན་ལ་ལུ་ཅིག་ནང་འབད་བ་ཅིན་འདི་ལག་ལེན་མེད་པའི་གི་སྐྱིན་འགྲུལ་ non performing loan འདི་མཐོ་ཤོས་ར་འདི་བརྒྱ་ཆ་30ལས་ཡང་ཏེ་ཡར་སེང་འགྱོ་སྟེ་གནས་པའི་འདུག་ཟེར་ཨིན་པས། སྐྱིན་འགྲུལ་འདི་དངུལ་འབྲེལ་གྱི་ཞབས་ཏོག་མཁོ་སྤྲོད་འབད་མི་ཚུ་གི་གལ་གནད་ཅན་གྱི་རྡོག་ཐེ་ཅིག་ཨིནམ་ལས་སྐྱིན་འགྲུལ་དབྱེ་དཔྱད་ཀྱི་ལམ་ལུགས་སྒྲིང་སྒྲིང་ཤེས་ཚུགསཔ་འབད་དགོ་པའི་གི་ཁག་ཆེ་ཆེ་དྲགས་ཅིག་ཨིན་པས་ཟེར་ཨིན་པས། དྲུག་པ། གྲོས་འདེབས་མཇུག་རང་ཐོབ་ལམ་ཚུ་ཚད་འཛིན་འབད་ནི་གི་དོན་ལུ་ལག་ལེན་དམ་དམ་འབད་དགོ་པའི་གི་ཁར་བཅའ་ཡིག་དང་སྒྲིག་གཞི་ཚུ་ཤོ་སྲུང་བཟོ་དགོ་པའི་གི་ཨིན་པས་ཟེར་ཞུ་ནི། དེ་ཡང་ཏེ་དངུལ་རྩིས་ལྷན་ཁག་གིས་ཁྱབ་བསྒྲགས་དང་གསལ་བསྒྲགས་ཚུ་གི་སྒོ་ལས་བཅའ་ཡིག་ཚུ་འཕྲལ་འཕྲལ་རང་ཏེ་བསྒྱུར་བཅོས་འབད་ཡོད་མི་གི་ཐོབ་ལམ་གྱི་བཅའ་ཡིག་དང་སྒྲིག་གཞི་ཚུ་བསྟར་སྤྱོད་འབད་ནི་དང་ལག་ལེན་འཐབ་ནི་ནང་ཤོ་སྲུང་མེདཔ་འགྱོ་དོ་ཡོད་པའི་ཁར་ཐོབ་ལམ་ཚུ་ཡང་ཏེ་སྒྲིང་སྒྲིང་སྦེ་བསྟར་སྤྱོད་འབད་མ་ཚུགསཔ་ལས་བརྟེན་ཁྱད་པར་དང་ཁེ་དབང་དབང་ཚད་ལོག་སྤྱོད་ཚུ་བྱུང་སྟེ་འདུག་ཟེར་ཨིན་པས། དེ་འབདཝ་ལས་གཞུང་གི་ཁ་ཐུག་ལས་བཅའ་ཡིག་དང་སྒྲིག་གཞི་ལག་ལེན་ཡང་ན་འཕྲི་སྣོན་རང་མཛད་དགོཔ་འདུག་ཟེར་ཏེ་ཞུ་བ་ཕུལཝ་ཨིན་པས་ཟེར་ཞུ་ནི། ལེའུ་གཉིས་པ་ལོ་བསྟར་རྩིས་ཞིབ་སྙན་ཞུ། སྙན་ཞུའི་བསྐྱར་ཞིབ་སྙན་ཞུ་2010ལས་2021ཅན་མའི་གི་བརྗོད་དོན། དང་པ་ལོ་བསྟར་སྤྱི་ལོ་2022ཟླ་གསུམ་པའི་གི་ཚེས་31ཚུན་སྤྱི་ལོ་2023གསུམ་པའི་གི་ཟླ་གསུམ་པའི་གི་ཚེས་31ཚུན་གྱི་རིང་ལོ་བསྟར་རྩིས་ཞིབ་སྙན་ཞུ་2010ལས་2021ཚུན་གྱི་སྤྱིར་བཏང་གི་རྩིས་སྤྲོད་བྱུང་མི་དང་རྩིས་སྤྲོད་མ་བྱུང་མི་གི་རྩིས་དངུལ་ཚུ་གི་ཐད་ཁར་འབད་བ་ཅིན་རྩིས་སྤྲོད་བྱུང་མ་ཚུགས་པའི་གི་རྩིས་དངུལ་ཡོངས་བསྡོམས་དངུལ་ཀྲམ་ས་ཡ་6748 སྙན་ཞུ་འབད་ཡོད་ས་ལས་སྤྱི་ལོ་2023ཟླ་གསུམ་པའི་གི་ཚེས་31པའི་ནང་འཁོད་རྩིས་དངུལ་ཡོངས་བསྡོམས་དངུལ་ཀྲམ་ས་ཡ་1659.748 བརྒྱ་ཆ་ལས་འབད་བ་ཅིན་འདི་24དེ་ཅིག་རྩིས་སྤྲོད་བྱུང་ཡོད་ས་ལས་ལྷག་ལུས་དངུལ་ཀྲམ་ས་ཡ་50,086གི་རྩིས་དངུལ་ལུས་ཏེ་འདུག་ཟེར་ཞུ་ནི། ཚོགས་ཆུང་གི་ཞིབ་ཐོ། དང་པ་ལོ་བསྟར་རྩིས་ཞིབ་སྙན་ཞུ་2010ལས་2021ཅན་མའི་ནང་རྩིས་སྤྲོད་བྱུང་མ་ཚུགས་པའི་གི་རྩིས་དངུལ་ཡོངས་བསྡོམས་དངུལ་ཀྲམ་ས་ཡ་5086ལས་དངུལ་ཀྲམ་ས་ཡ་270 བརྒྱ་ཆ་ལས་འབད་བ་ཅིན་5.32 གནས་པའི་གི་གནད་དོན་152འདི་རྩིས་དངུལ་ཚུ་སེལ་མ་ཚུགས་པར་ཁྲིམས་ཀྱི་འདུན་ས་ཡོད་མི་ཚུ་ཨིནམ་དང་ཁ་གསལ་ཚུ་ཟུར་གྲངས་གཉིས་པའི་ནང་ཕུལ་ཡོད་ཟེར་ཞུ་ནི། དེ་ལས་དངུལ་ཀྲམ་ས་ཡ་52.786 བརྒྱ་ཆ་ལས་འབད་བ་ཅིན་གཅིག་གནས་པའི་གི་གནད་དོན་53འདི་ཁྲིམས་ཆད་ཚུ་བསྟར་སྤྱོད་མ་འབད་བར་ལུས་ཡོད་པའི་གི་གནད་དོན་ཚུ་ཨིནམ་དང་ཁ་གསལ་ཚུ་ཟུར་གྲངས་གསུམ་པའི་ནང་འཁོད་ཡོད་ཟེར་ཞུ་ནི། དེ་ལས་དངུལ་ཀྲམ་ས་ཡ་ཀླད་ཀོར་ས་ཀླད་ཀོར་དགུ་བརྒྱ་ཆ་ལས་འབད་བ་ཅིན་འདི་ཀླད་ཀོར་ས་ཀླད་ཀོར་ཀླད་ཀོར་གཉིས་གནས་པའི་གི་གནད་དོན་14འདི་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ནར་བཤགས་འབད་བའི་འདི་ལུས་ཡོད་མི་དང་ཁ་གསལ་ཟུར་གྲངས་བཞི་པའི་ནང་འཁོད་དེ་ཡོད་ཟེར་ཞུ་ནི། གཉིས་པ་ལས་སྡེ་དང་མི་ངོམ་ཚུ་གིས་འབྲེལ་ཡོད་རྩིས་དངུལ་ཚུ་གུ་དང་ལེན་སྙན་ཞུ་འབད་དེ་ར་ཡོད་རུང་རྒྱལ་གཞུང་རྩིས་ཞིབ་དབང་འཛིན་དང་གཅིག་ཁར་རྗེས་འདེད་འབད་ནི་ལུ་ཏེ་ཕོ་ལོ་ཨཔ་འབད་ནི་ལུ་ཏེ་ཨ་ནི་འཐུས་ཤོར་ཡོད་པའི་གི་སྤྱིར་བཏང་གི་ཞིབ་ཐོ་བྱུང་ཡོད་ཟེར་ཞུ་ནི། དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་དངུལ་ཀྲམ་ས་ཡ་14000.78 དུས་ཅི་འདི་རྒྱལ་གཞུང་སྲིད་ཞི་དབང་འཛིན་གྱི་ངོས་འཛིན་མེད་པར་བཙུགས་ཏེ་འདུག་ཟེར་ཞུ་ནི། དེ་ཡང་ཏེ་ unidentified amount in the audit recovery ནང་ཏེ་ཨ་ནི་བཟུམ་ཅིག་ཡོདཔ་ཨིན་པས་ཟེར་ཞུ་ནི་སྦེ་ལགས། དེའི་འབྱུང་ཁུངས་མི་དེ་ཡང་ལས་སྡེ་དང་མི་ངོམ་ཚུ་གི་ཧོངས་ལས་རྒྱལ་གཞུང་སྲིད་ཞི་དབང་འཛིན་ལུ་འདང་ངེས་ཀྱི་བརྡ་དོན་དང་དེ་དུས་མཐུན་གྱི་དང་ལེན་མ་འབདཝ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་གསུམ་པ། གནད་དོན་ལ་ལུ་ཅིག་ནང་རྒྱལ་གཞུང་སྲིད་ཞི་དབང་འཛིན་གྱི་ཁ་ཐུག་ལས་འབྲེལ་ཡོད་ལས་སྡེ་དང་མི་ངོམ་ཚུ་གིས་དང་ལེན་སྙན་ཞུ་ཕུལ་ཡོད་མི་དེ་དུས་མཐུན་བཟོ་མ་ཚུགས་པར་ལུས་ཡོད་མི་ལས་བརྟེན་ཏེ་གནད་དོན་འདི་ལུ་གནད་དོན་ཚུ་གསལ་སྒྲིག་མ་བྱུང་བར་ལུས་ཡོད་པའི་སྙན་ཞུ་ཞིབ་ཏུ་བྱུང་ཡི་ཟེར་ཞུ་ནི། གསུམ་པ། ཚོགས་ཆུང་གི་གྲོས་འདེབས་དང་པ། སྤྱི་ལོ་2023 ཟླ་ལྔ་པའི་གི་ཚེས་31གི་ནང་འཁོད་དངུལ་ཀྲམ་ས་ཡ་270.4446 གནས་པའི་གི་གནད་དོན་151གནད་དོན་འབྲུག་པའི་གི་དྲང་དཔལ་ལྡན་འབྲུག་པའི་གི་དྲང་ཁྲིམས་ལྷན་སྡེ་ནང་ཐོ་བཀོད་འབད་དེ་འདུག། འབྲེལ་གཏོགས་ཡོད་པའི་གི་མ་དངུལ་དང་དུས་ཚོད་རྒྱུན་ཡོད་མི་དང་བསྟུན་ཚོགས་ཆུང་གི་ཁ་ཐུག་ལས་ཁྲིམས་གཏུགས་ཡོད་པའི་གི་རྩོད་གཞི་ཚུ་འབྲེལ་ཡོད་ལས་སྡེ་ཚུ་གིས་གང་མགྱོགས་དང་རྩིས་འཇོག་འབད་དགོ་པའི་གི་གྲོས་འདེབས་ཕུལ་ཡི་ཟེར་ཞུ་ནི། གཉིས་པ། སྤྱི་ལོ་2023 ཟླ་ལྔ་པའི་གི་ཚེས་31གི་ནང་འཁོད་དངུལ་ཀྲམ་ས་ཡ་52.786 གནས་པའི་གི་གནད་དོན་52འདི་ཁྲིམས་ཆད་བསྟར་སྤྱོད་མ་འབད་བར་ལུས་ཡོད་པའི་གི་གནད་དོན་ཚུ་ཨིནམ་ལས་དཔལ་ལྡན་འབྲུག་པའི་གི་དྲང་ཁྲིམས་ལྷན་སྡེ་གི་འོག་ལུ་གཞི་བཙུགས་འབད་ཡོད་པའི་གི་བསྟར་སྤྱོད་སྡེ་ཚན་ Enforcement Unit ཁྲིམས་ཀྱི་གདན་ས་ལས་གནང་ཡོད་པའི་གི་ཁྲིམས་ཆད་ཚུ་བསྟར་སྤྱོད་འབད་དགོཔ་དང་སྤྱི་ལོ་2024 ཟླ་གསུམ་པའི་གི་མཇུག་ལུ་དང་ལེན་སྙན་ཞུ་དམངས་སྲིད་ཚོགས་ཆུང་ལུ་ཕུལ་དགོ། གསུམ་པ། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་2016 ལས་2021 ཚུན་གྱི་ཁྲིམས་ཀྱི་གདན་ས་མེད་པའི་གི་རྩོད་རྙོགས་ཚུ་སེལ་མ་ཚུགས་པར་ཡོད་མི་ཚུ་འབྲེལ་ཡོད་ལས་སྡེ་དང་གཅིག་ཁར་བསྐྱར་ཞིབ་མཛད་ཞིནམ་ལས་གྲོས་ཐག་བཅད་དེ་གནས་ཚུལ་གྱི་སྙན་ཞུ་སྤྱི་ལོ་2024 ཟླ་གསུམ་པའི་གི་མཇུག་ལུ་དམངས་སྲིད་ཚོགས་ཆུང་ལུ་ཕུལ་དགོ་པའི་གི་གྲོས་འདེབས་ཨིན་པས་ཟེར་ཞུ་ནི། ད་ལེའུ་གསུམ་པ། འདས་པའི་གི་གྲོས་ཆོད་ཚུ་གི་དང་ལེན་སྙན་ཞུ་ཕུལ་ནི་ཨིན་ཟེར་ཞུ་ནི། འདས་པའི་གྲོས་ཆོད་ཚུ་གི་དང་ལེན་སྙན་ཞུ་འདི་ནང་སྤྱི་ཚོགས་གསུམ་པ་གི་ཚོགས་ཐེངས་བདུན་པའི་གི་གྲོས་ཆོད་བཞི་དང་ཚོགས་ཐེངས་བརྒྱད་པའི་གི་གྲོས་ཆོད་དྲུག་གི་དང་ལེན་སྙན་ཞུ་ཚུ་ཚུད་དེ་ཡོད་ཟེར་ཞུ་ནི། དང་པ། ལེའུ་དང་པའི་གི་གྲོས་ཆོད་གཉིས་པ་གི་གཉིས་པ། ཆུ་གཡས་ཁ་གི་ཆུ་བྱ་གི་ས་ཁོངས་ཀྱི་གནས་སྟངས་འདི་མངོན་གསལ་མེད་པའི་གི་རང་བཞིན་གྱི་གནས་སྟངས་ཅིག་ཨིནམ་ལས་ཆུ་བྱ་རྐྱབ་ནི་གི་གནང་བ་ཐོབ་པ་ཅིན་འདི་དང་འབྲེལ་བའི་གི་རྩོད་རྙོགས་ཚུ་རྩིས་འཇོག་འབད་དགོཔ་སྦེ་ཨིན་པས་ཟེར་ཞུ་ནི། དེ་དང་ལེན་སྙན་ཞུ་གི་གནས་ཚུལ་གྱི་བཅུད་དོན་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ལྷན་ཁག Ministry of Energy and Natural Resources གིས་དམངས་སྲིད་ཚོགས་ཆུང་ལུ་སྙན་ཞུ་ཕུལ་མི་ནང་གནད་དོན་འདི་གུ་ཤེས་འཛོམས་ཐེངས་མང་རབས་ཅིག་གནང་ཡོདཔ་ལས་ནང་འཁོད་སྲིད་གཞུང་སྡེ་ཚན་གྱི་ Intergovernmental Group མཐའ་མཇུག་གི་ཤེས་འཛོམས་འདི་སྤྱི་ལོ་2023 ཟླ་དྲུག་པའི་གི་ཚེས་བརྒྱད་དང་དགུ་ལུ་ཚོགས་ནི་གི་ལས་རིམ་ཡོད་མི་ནང་ནང་འཁོད་སྲིད་གཞུང་སྡེ་ཚན་གྱི་སྙན་ཞུ་འདི་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པའི་གི་ཆུ་བྱ་གི་དོན་ལུ་གྲོས་ཐག་གསལ་རི་རི་དང་གཅིག་ཁར་སྤྱི་ཟླ་དྲུག་པའི་གི་ཟླ་མཇུག་ལུ་མཇུག་བསྡུ་ཚུགས་པའི་གི་རེ་བ་ཡོད་ཟེར་སྙན་ཞུ་ཕུལ་ཡོད་མས་ཟེར་ཞུ་ནི། གཉིས་པ། ལེའུ་གཉིས་པའི་གི་གྲོས་ཆོད་གསུམ་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2010 ལས་2021 2015 ཚུན་སེལ་མ་ཚུགས་པའི་གི་རྩོད་རྙོགས་ཚུ་འབྲེལ་ཡོད་ལས་སྡེ་དང་གཅིག་ཁར་བསྐྱར་ཞིབ་མཛད་ཞིནམ་ལས་གྲོས་ཐག་བཅད་དེ་གནས་ཚུལ་གྱི་སྙན་ཞུ་ སྤྱི་ལོ་2022ཟླ་དགུ་པའི་གི་ཚེས་30ལུ་དམངས་སྲིད་ཚོགས་ཆུང་ལུ་ཕུལ་དགོ་ཟེར་བའི་གི་གྲོས་འདེབས་ཨིན་པས་ཟེར་ཞུ་ནི། ཏེ་དང་ལེན་གྱི་གནས་ཚུལ་གྱི་བཅུད་དོན་འདི་ཡང་ལོ་བསྟར་རྩིས་ཞིབ་སྙན་ཞུ་2010ལས་2015ཅན་མའི་ནང་རྩིས་སྤྲོད་བྱུང་མ་ཚུགས་པའི་གི་རྩིས་དངུལ་ཡོངས་བསྡོམས་དངུལ་ཀྲམ་ས་ཡ་3262.262 ཡོད་ས་ལས་སྤྱི་ལོ་2023ཟླ་གསུམ་པའི་གི་31གི་ནང་འཁོད་བརྒྱ་ཆ་99.41ཟེར་མི་གི་དངུལ་ཀྲམ་ས་ཡ་3277.86རྩིས་སྤྲོད་བྱུང་ཡོད་པའི་གི་ལྷག་ལུས་དེ་དངུལ་ཀྲམ་ས་ཡ་84.456དེ་བརྒྱ་ཆ་ལས་འབད་བ་ཅིན་དེ་བརྒྱ་ཆ་3མ་ལངམ་ཅིག་ལུསཔ་ཨིན་པས་ཟེར་ཞུ་ནི་ཨིན་ལགས། གསུམ་པ། ལེའུ་གསུམ་པའི་གི་གྲོས་ཆོད་གཉིས་པ། རྒྱལ་ཁབ་ནང་རང་བཞིན་ཐོན་སྐྱེད་ལས་འཛིན་ཚད་ཀྱི་རྐྱངམ་གཅིག་གིས་ཤིང་དུམ་བགོ་བཀྲམ་འབད་ཆོག་པའི་གི་དོན་ལུ་ཤིང་ཆས་བཏོན་ནི་དང་བཀྲམ་སྤེལ་འབད་ནི་གི་ཐབས་ལམ་འདི་བསྐྱར་བཟོ་འབད་དགོཔ། གནས་ཚུལ་གྱི་བཅུད་དོན། ལྷན་ཁག་དང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་གཉིས་ཀྱི་བར་ན་སྤྱི་ལོ་2022ཟླ་12པའི་གི་ཚེས་1ལུ་ཤེལ་འཛོམས་ཚོགས་ཐོག་ད་ལས་ཕར་ཤིང་ཆས་ཀྱི་ཚོང་འབྲེལ་དང་བགོ་བཀྲམ་གྱི་འགན་དབང་ཚུ་ཧྲིལ་བུམ་སྦེ་རང་བཞིན་ཐོན་སྐྱེད་ལས་འཛིན་ཚད་ལུ་རྩིས་སྤྲོད་ཡོདཔ་མ་ཚད་ནགས་ཚལ་གླིང་གི་ཞབས་ཏོག་ལས་ཁུངས་དང་རང་བཞིན་ཐོན་སྐྱེད་ལས་འཛིན་ཚད་དང་གཉིས་ཀྱི་བར་ན་གན་ཡིག Memorandum of Understanding འདི་མཚན་རྟགས་བཀོད་ནི་ལུ་གྲ་སྒྲིག་ཚུད་དེ་འདུག་ཟེར་ཞུ་ནི། བཞི་པ། ལེའུ་གསུམ་པའི་གི་གྲོས་ཆོད་གསུམ་པ། རང་བཞིན་ཐོན་སྐྱེད་ལས་འཛིན་ཚད་ཀྱི་ལོ་ལྟར་འཆར་གཞི་དང་ཚད་འཛིན་གྱི་ཐབས་ལམ་ཚུ་སྒྲིང་སྒྲིང་དང་རྒྱ་སྐྱེད་བཏང་ནི་དེ་ལས་ཚོང་ལས་ཐོན་སྐྱེད་འཆར་གཞི་རིམ་ལུགས་ཚུ་གི་ཐོག་ལས་འགྲོ་སོང་དོན་སྨིན་ཅན་སྦེ་བཏང་ནི་དང་ཐོན་ཁུངས་རྒྱ་སྐྱེད་བཏང་ནི་གི་དོན་ལུ་ལས་འཛིན་གྱི་ཐབས་ཇུས་ཀྱི་འཆར་གཞི་ལག་ལེན་འཐབ་དགོཔ་སྦེ་ཨིན་པས། དང་ལེན་གྱི་སྙན་ཞུ་གི་གནས་ཚུལ་གྱི་བཅུད་དོན། ཚོང་ལས་ཐོན་སྐྱེད་འཆར་གཞི་རིམ་ལུགས་འདི་ཡོངས་སུ་རྫོགསཔ་སྦེ་བསྟར་སྤྱོད་འབད་ཡོདཔ་མ་ཚད་ལོ་ལྟར་རྩིས་ཁྲའི་མཇུག་བསྡོམས་ཀྱིས་མ་ཚད་པར་རྩིས་ལོ་2022ཀྱི་དངུལ་འབྲེལ་གྱི་རྩིས་ཞིབ་ཚུ་ཡང་ཚོང་ལས་ཐོན་སྐྱེད་འཆར་གཞི་གི་རིམ་ལུགས་བརྒྱུད་དེ་འབད་དེ་ཡོད་ཟེར་སྙན་ཞུ་ཕུལཝ་ཨིན་པས་ཟེར་ཞུ་ནི། སྤྱི་ཚོགས་གསུམ་པ་གི་ཚོགས་ཐེངས་བརྒྱད་པའི་གི་གྲོས་ཆོད་དང་ལེན་སྙན་ཞུ་ཚུ་འབད་བ་ཅིན་དང་པ་ལེའུ་དང་པའི་གི་གྲོས་ཆོད་དང་པ་འབྲུག་གི་ལམ་གྱི་བཅའ་ཁྲིམས་2013ཅན་མ་དང་འཁྲིལ་ལམ་སེལ་ལས་ཁུངས་འདི་རྒྱལ་ཡོངས་དབང་འཛིན་ཅིག་འབདཝ་ལས་བརྟེན་རྒྱལ་ཁབ་ནང་སོ་ནམ་ཤིང་ལམ་གྱི་འཛིན་སྐྱོང་ལམ་ལུགས་དང་སྤུས་ཚད་དང་ལྡནམ་ངེས་གཏན་བཟོ་ནི་འདི་གི་དོན་ལུ་ལྟ་རྟོག་གི་ལཱ་འགན་འབག་དགོཔ་དང་རྒེད་འོག་ལྟེ་བ་གི་ལམ་སྤྱི་འོག་གི་ལམ་སོ་ནམ་ཤིང་ལམ་བཟོ་སྐྲུན་དང་འཛིན་སྐྱོང་གི་ཟད་ཐོའི་འཛིན་སྐྱོང་དང་ལམ་ཚུའི་རྒྱུན་སྐྱོང་གིས་གཙོས་པའི་གི་ཐབས་ཇུས་ཀྱི་འཆར་གཞི་ཨམ་བཙུགས་ཏེ་བདེ་སྒྲིག་དང་ལམ་དབྱེ་ཁག་གི་ལམ་ལུགས་ཚུ་བསྐྱར་ཞིབ་འབད་དགོཔ་སྦེ་ཨིན་པས་ཟེར་ཞུ་ནི། འདི་གི་གདོང་ལེན་གྱི་གནས་ཚུལ་གྱི་བཅུད་དོན་འདི་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབྲུག་གི་ལམ་དབྱེ་ཁག་དང་ཡོངས་འབྲེལ་སྦོ་ལོག་ལམ་བརྡ་དོན་2021ཅན་མ་ཚུ་ཡང་ཏེ་པར་སྐྲུན་འབད་དེ་ཡོདཔ་ད་ལས་ཁུངས་ཀྱི་ཁ་ཐུག་ལས་འབྲུག་གི་ལམ་དབྱེ་ཁག་དང་ཡོངས་འབྲེལ་གྱི་སྦོ་ལོག་ལམ་བརྡ་དོན་དང་པར་སྐྲུན་འབད་དོ་བཟུམ་སྦེ་ར་རྒྱལ་ཁབ་ནང་ལམ་གྱི་ཡོངས་འབྲེལ་ཚུ་འཕྲོ་མཐུད་དེ་ར་ཟད་ཐོ་རྒྱུན་སྐྱོང་འབད་དགོཔ་སྦེ་ཏེ་ཞུ་བ་ཕུལཝ་ཨིན་པས་ཟེར་ཞུ་ནི། གཉིས་པ། ལེའུ་གཉིས་པ་གི་གྲོས་ཆོད་གཉིས་པ། རྒྱལ་ཁབ་ནང་རྒེད་འོག་ལྟེ་བ་གི་ལམ་མང་ཤོས་ཅིག་གནས་སྟངས་ཚུ་ཉམས་འགྱོ་སྟེ་འདུག། གནས་སྟངས་ས་གནས་གཞུང་ལུ་བཟོ་རིག་པའི་གི་ལྕོགས་གྲུབ་དང་མཐུན་རྐྱེན་མེདཔ་ལས་བརྟེན་ཏེ་རྒེད་འོག་ལྟེ་བ་གི་ལམ་ཚུ་རྒྱུན་སྐྱོང་འཐབ་མ་ཚུགས་པར་འདུག། དེ་འབདཝ་ལས་དམངས་སྲིད་ཚོགས་ཆུང་གིས་རྒེད་འོག་ལྟེ་བ་གི་ལམ་བཟོ་སྐྲུན་དང་རྒྱུན་སྐྱོང་ཚུ་ཧེ་མ་བཟུམ་སྦེ་ར་ལམ་སེལ་ལས་ཁུངས་ཀྱིས་འབད་དགོ་པའི་གི་གྲོས་འདེབས་ཕུལཝ་ཨིན་པས་ཟེར་ཞུ་ནི། དང་ལེན་ སྙན་ཞུ་གི་གནས་ཚུལ་གྱི་བཅུད་དོན་འདི་ཏེ་ལས་ཁུངས་ཀྱི་ཁ་ཐུག་ལས་ཏེ་རྒེད་འོག་ལྟེ་བ་གི་ལམ་བཟོ་སྐྲུན་དང་རྒྱུན་སྐྱོང་ཚུ་ལམ་སེལ་ལས་ཁུངས་ཀྱིས་འཐབ་ནི་གི་དོན་ལུ་འབད་བ་ཅིན་ཏེ་ལས་ཁུངས་ལུ་ཏེ་ལྷན་ཐབས་ཀྱི་ཏེ་མི་སྟོབས་ཀྱི་ཐོན་སྐྱེད་དང་འཆར་དངུལ་ཚུ་དགོཔ་འབད་བའི་ཏེ་ཨ་ནི་སྦེ་ཕུལ་ནུག་ཟེར་ཞུ་ནི་སྦེ་ཨིན། ཏེ་ལས་ཁུངས་ཀྱི་དགོངས་བཞེད་དང་འཁྲིལ་བ་ཅིན་ཏེ་རྒེད་འོག་ལྟེ་བ་གི་ལམ་བདག་སྐྱོང་གི་དོན་ལུ་ཡོངས་བསྡོམས་ཀྱི་མི་གྲངས་ SSC ཨིན་ཇི་ནིར་42 དང་ཏེ་PMC ཨིན་ཇི་ནིར་17དགོཔ་སྦེ་ཐེབས་སྦེ་ཏེ་མི་སྟོབས་དགོཔ་སྦེ་ཨིན་པས་ཟེར་ཞུ་ནི། ལོ་ལྟར་བཞིན་དུ་དུས་རྒྱུན་གྱི་རྒྱུན་སྐྱོང་གི་འབད་ནི་གི་དོན་ལུ་ལྷན་ཐབས་ཀྱི་འཆར་དངུལ་ཡང་ཏེ་ས་ཡ་94.374དགོ་ནི་ཨིན་པའི་གི་ལན་གསལ་གནང་ནུག་ཟེར་ཞུ་ནི། གསུམ་པ་ལེའུ་དང་པ་གི་གྲོས་ཆོད། གསུམ་པ་ལམ་བཟོ་ལས་ཁུངས་འདི་རྒྱལ་ཁབ་ཀྱི་འཁོར་ལམ་ཆ་མཉམ་གྱི་རྒྱལ་ཡོངས་དབང་འཛིན་ཅིག་འབདཝ་ལས་བརྟེན་ཏེ་སོ་ནམ་ཞིང་ལམ་གོང་འཕེལ་གྱི་ལམ་སྟོན་བསྐྱར་བཟོ་2019ཅན་མ་བསྐྱར་ཞིབ་འབད་དགོཔ་དང་ས་གནས་གཞུང་དང་ལམ་ལག་ལེན་འཐབ་མི་སྡེ་ཚན་ཚུ་གིས་སྤྱི་འོག་གི་ལམ་སོ་ནམ་ཞིང་ལམ་ཚུ་རྒྱུན་སྐྱོང་འཐབ་ནི་གི་དོན་ལུ་ལམ་གྱི་རིང་ཚད་ལེགས་སྒྱུར་འབད་དགོཔ་སྦེ་ཨིན་པས་ཟེར་ཞུ་ནི། གནས་ཚུལ་བཅུད་དོན། ལས་ཁུངས་དང་ལས་སྡེ་སོ་སོ་གི་ལས་འགན་དང་འགན་ཁུར་སྙོམས་ཏོག་ཏོ་བཟོ་ནི་ལུ་སྤྱི་འོག་ལེགས་སྒྱུར་གྱི་བཅའ་ཁྲིམས་དང་བསྟར་དྲངས་ཏེ་བསྟར་སྤྱོད་འབད་ཡོདཔ་མ་ཚད་སོ་ནམ་ཞིང་ལམ་རྒྱུན་སྐྱོང་དང་བཟོ་སྐྲུན་གྱི་བཟོ་རིག་པའི་གི་ཁྱད་ཆོས་སྐོར་ལས་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བསྐྱར་ཞིབ་འབད་ཡོདཔ་མ་ཚད་ལོ་ངོ་ལྔའི་འཆར་གཞི་13པའི་ནང་བསྟར་སྤྱོད་ཀྱི་དོན་ལུ་གྲ་སྒྲིག་ཚུད་ཡོད་པའི་གི་ལན་གསལ་ཕུལ་ཡོདཔ་ཨིན་པས་ཟེར་ཞུ་ནི། བཞི་པ་ལེའུ་དང་པ་གི་གྲོས་ཆོད་བཞི་པ། གཞུང་གི་ཁ་ཐུག་ལས་ད་རེས་སོ་ནམ་ཞིང་ལམ་མཐུད་འབྲེལ་མ་འབད་བར་ཡོད་མི་ཚུ་གི་ཟམ་བཟོ་སྐྲུན་གྱི་ནང་གསོ་རིམ་སྒྲིག་དགོཔ་དང་མ་འོངས་པའི་གི་ནང་སོ་ནམ་ཞིང་ལམ་གསརཔ་གང་རུང་སེལ་མི་གི་དོན་ལུ་གཞུང་གི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གྲོས་འདེབས་ཕུལ་ཡོད་དོ་བཟུམ་ས་གནས་གཞུང་གི་འབྲེལ་ཡོད་ལས་སྡེ་གིས་གནང་བའི་དོན་ལུ་གསར་ཁྲ་དང་དོན་དམ་གྱི་འཆར་གཞི་འཆར་དངུལ་གྱིས་རྩིས་པའི་གི་མངའ་ཁོངས་ཀྱི་འོས་འབབ་བརྟག་ཞིབ་འགོ་འདྲེན་འཐབ་དགོ་པའི་གི་གྲོས་འདེབས་ཨིན་པས་ཟེར་ཞུ་ནི། གནས་ཚད། སོ་ནམ་ཞིང་ལམ་བཟོ་སྐྲུན་འབད་ནི་དང་འཛིན་སྐྱོང་འབད་ནི་གི་དབང་ཚད་འདི་ས་གནས་གཞུང་ལུ་ཡོདཔ་ཨིནམ་དང་ཕྱི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་དམིགས་བསལ་དུ་ཟམ་བཟོ་སྐྲུན་གྱི་དོན་ལུ་དགོས་མཁོ་དང་བསྟུན་གཞུང་འབྲེལ་འཕྲུལ་རིག་དང་ཁྱད་རིག་ལྟེ་བའི་གི་རྒྱབ་སྐྱོར་ཚུ་གནང་ཡོདཔ་དང་ཟམ་བཟོ་སྐྲུན་གྱི་ལཱ་ཚུ་འབྲེལ་ཡོད་རྒེད་འོག་ལྟེ་བ་རྒེད་འོག་དང་རྫོང་ཁག་བདག་སྐྱོང་གིས་འབད་དགོ་པའི་གི་ལན་གསལ་ཕུལ་ཡོདཔ་ཨིན་པས་ཟེར་ཞུ་ནི། ལྔ་པ་ལེའུ་ལྔ་པའི་གི་གྲོས་ཆོད་དང་པ། ཁྲོམ་སྡེ་མི་མང་སྐྱེལ་འདྲེན་གྱི་ལམ་ལུགས་འཇོན་ཐང་ཅན་དང་བློ་གཏད་ཚུགསཔ་སྦེ་འདི་བཟོ་ནི་གི་དོན་ལུ་གཞུང་གི་བཱས་མགྱོགས་འགྲུལ་གྱི་སྐྱེལ་འདྲེན་ལམ་ལུགས་ Bus Rapid Transit System གི་ལག་ལེན་འཐབ་དགོཔ་དང་བཱས་དང་གླ་འཁོར་གྱི་གཞི་རྟེན་ཚུ་ཡང་ཡར་དྲག་གཏང་དགོཔ། དེ་ལས་འགྲོ་འགྲུལ་པ་ཚུ་གི་དོན་ལུ་བཱས་ཀྱི་ཐོན་འཛུལ་ས་ཁོངས་དང་བཱས་སྒུག་ས་ལུ་བརྡ་དོན་བརྡ་བྱང་ཚུ་བཞག་དགོཔ་ཨིན་པས་ཟེར་ཞུ་ནི། གནས་ཚད་བཅུད་དོན། མི་མང་སྐྱེལ་འདྲེན་ཞབས་ཏོག་གི་འཇོན་ཐང་ཅན་དང་འཇོན་ཐང་ཅན་སྦེ་བཟོ་ནི་གི་དོན་ལུ་ཕྱི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་ཁྲོམ་སྡེ་བདག་སྐྱོང་གཉིས་ཀྱིས་མཉམ་རུབ་ཀྱི་ཐོག་ལས་ལཱ་འབད་དོ་ཡོདཔ་ཨིན་མས། མི་མང་སྐྱེལ་འདྲེན་ཞབས་ཏོག་འདི་འཇོན་ཐང་ཅན་དང་བཟོ་ཐབས་ལུ་བཱས་དང་གླ་འཁོར་ཡར་དྲག་རིམ་ལུགས་ Bus and Taxi Improvement System འགྲུལ་འཕྲིན་ཡོངས་འབྲེལ་ཞབས་ཏོག་ག་ཀི་རའིཌ་ཨེཔ། བཱས་གང་མགྱོགས་ཐོན་འཛུལ་གྱི་རིམ་ལུགས། དེ་ལས་བརྡ་བྱང་ལ་སོགས་པ་ཚུ་བཟོ་སྟེ་ཡོད་ཟེར་སྙན་ཞུ་ཕུལ་ཨིན་པས་ཟེར་ཞུ་ནི། ལེའུ་གཉིས་པའི་གི་གྲོས་ཆོད་གཉིས་པ། གཞུང་གིས་མི་མང་སྐྱེལ་འདྲེན་འདི་ཉེན་སྲུང་དང་སྤུས་ཚད་དང་ལྡནམ་བཟོ་ནི་གི་དོན་ལུ་སྲིད་བྱུས་དང་ཐབས་ལམ་ཚུ་སྒྲིག་དགོཔ། གནས་ཚུལ་བཅུད་དོན། འབྲུག་བཟོ་སྐྲུན་ དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་བཱས་སྤྱོད་ནི་གི་རིམ་ལུགས་དབྱེ་ཁག་གསུམ་དེ་ཅིག་རང་སོའི་སྐྱེལ་འདྲེན་མཐུན་རྐྱེན་དང་འཁྲིལ་གཞི་བཙུགས་འབད་ཡོདཔ་དང་ཞབས་ཏོག་ཚུ་ཡང་སྤུས་ཚད་དང་ཅན་སྦེ་ཉེན་སྲུང་ཅན་བཟོ་ནི་གི་དོན་ལུ་བཱས་ཚུ་དང་ཡོངས་འབྲེལ་ཞབས་ཏོག་ཇི་པི་ཨེསི་གི་མཐུན་རྐྱེན་ཚུ་ཡང་ཏེ་གཞི་བཙུགས་འབད་དེ་ཡོད་ཟེར་ཨིན་པས་ཟེར་ཞུ་ནི། ད་མཇུག་ར་དམངས་སྲིད་ཚོགས་ཆུང་གི་སྤྱི་ཚོགས་གསུམ་པ་སྤྱི་ཚོགས་ལུ་སྤྱི་བསྡོམས་སྙན་ཞུ་ཕུལ་ཚུགས་མི་གཙོ་བོ་ར་རྒྱལ་གཞུང་རྩིས་ཞིབ་དབང་འཛིན་དང་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་གང་དྲག་ཕུལཝ་ལས་བརྟེན་ཏེ་ཨིནམ་བཞིན་དུ་དེ་བཟུམ་མའི་རྒྱབ་སྐྱོར་གང་དྲག་གནང་མི་ཚོགས་ཆུང་གི་ཁ་ཐུག་ལས་ཡང་ཕུལ་ཡོདཔ་ལས་ཏེ་ང་བཅས་དམངས་སྲིད་ཚོགས་ཆུང་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི། དམངས་སྲིད་ཚོགས་ཆུང་གི་ལས་སྡེ་ཁག་ཚུ་དང་གཅིག་ཁར་སྙན་སེང་མང་རབས་ཅིག་འགོ་འདྲེན་འཐབ་ཡོད་མི་དང་འཁྲིལ་ཚོགས་ཆུང་དང་རྒྱལ་གཞུང་རྩིས་ཞིབ་དབང་འཛིན་དེ་ལས་འབྲེལ་ཡོད་ལས་སྡེ་ཚུ་གིས་རྩིས་དངུལ་གྱི་གནད་དོན་ཁག་དག་པ་ཅིག་སེལ་ཚུགས་ཅི་ཟེར་ཞུ་ནི། ཚོགས་ཆུང་གི་ཁ་ཐུག་ལས་འབྲེལ་ཡོད་ལས་སྡེ་ཁག་ཚུ་གིས་རྩིས་དངུལ་གུ་ལྷན་ཐབས་ཀྱི་སྒྲུབ་བྱེད་ཕུལ་ནི་གི་དོན་ལུ་རང་སོའི་འགོ་འཛིན་པའི་གི་སྲིད་དེ་སྙན་སེང་གི་རིམ་ལུགས་ནང་གོ་སྐབས་ག་དེ་དྲག་དྲག་ལེན་འོང་མནོ་བའི་གི་རེ་བ་དང་བཅས་གནད་དོན་འདི་འཕྲོ་ལས་ར་དང་ལེན་མཛད་དེ་གང་མགྱོགས་སེལ་ཐབས་ཀྱི་སྒྲིག་དགོཔ་གལ་ཆེཝ་ཨིན་པས་ཟེར་ཞུ་ནི། དེ་བཟུམ་མའི་སེམས་ཤུགས་འདི་ཆུང་ཀུ་ཅིག་ར་འབད་རུང་ཏེ་རྒྱལ་ཁབ་ཀྱི་དོན་ལུ་ཐོན་ཁུངས་ཆུད་ཟོས་མི་འགྱོ་ནི་གི་ཏེ་མ་ཕབ་ཆུད་ཟོས་མ་ཕབ་འབད་ནི་དང་དངུལ་གྱི་ཕན་ཁུངས་གྲུབ་ནི་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་ནི་ཨིན་པས་ཟེར་ཞུ་ནི། ཏེ་དམངས་སྲིད་ཚོགས་ཆུང་གི་ཁ་ཐུག་ལས་ཆོས་སྐྱོང་སྲུང་མའི་གི་ཐུགས་རྗེ་བྱིན་རླབས་དང་སྤྱི་གཙུག་བུ་གི་ཉི་ཟླ་དྲིན་ཅན་གྱི་ཕམ་མ་འོངས་མངོན་གཟིགས་ཅན་གྱི་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་དེ་ལས་ཏེ་ང་བཅས་མི་སེར་ཚུ་གི་རྒྱབ་སྐྱོར་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་དུས་རྟག་བུ་ར་དགའ་སྐྱིད་ཀྱི་ལོངས་སྤྱོད་འདི་ཕུན་སུམ་ཚོགས་ཏོག་ཏོ་སྦེ་གནས་བཅུག་ཟེར་བའི་གི་སྨོན་འདེབས་ཕུལ་ནི་ཟེར་ཞུ་ནི། མཇུག་ར་ཚོགས་མང་གིས་ཚོགས་ཆུང་གི་སྙན་ཞུ་གུ་དམིགས་བསལ་དུ་གྲོས་འདེབས་ཚུ་གུ་གྲོས་བསྡུར་རྒྱས་ཤིང་རྒྱསཔ་སྦེ་གནང་སྟེ་ཏེ་རྒྱབ་སྐྱོར་གནང་འོང་མནོ་བའི་གི་རེ་སྨོན་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་དམངས་རྩིས་ཚོགས་ཆུང་དང་ཚོགས་ཆུང་གི་ཁྲི་འཛིན་ཧོང་ལས་ཏེ་སྙན་ཞུ་ཚུ་ཡོདཔ་ཅིག་ཏེ།